སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཞུཝ་ཨིན། ཏེ་ད་རིས་ཀྱི་བདུན་ཕྲག་ནང་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་བརྡ་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་དངོས་གྲུབ་ཨིན། དང་པ་ར་བདུན་ཕྲག་ཉུང་སུ་དོན། མི་དབང་མངའ་བདག་རིན་པོ་ཆེ་གིས་སྐུ་སྒེར་ཚོགས་སྡེ་གི་ཁྲི་འཛིན་དང་ཁྲི་འཛིན་འོགམ་བསྐོ་བཞག་གནང་སྟེ་དར་གནང་ཡི། གཞུང་གྲྭ་ཚང་གིས་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་གཟའ་པ་སངས་ཀྱི་ཚེ་གནམ་བྱཱར་གྱི་བཞུགས་གནས་ཐིམ་ཕུག་ལུ་གསོལ་ཐབ་ཕེབས་གནང་ཡི། གཟའ་ཕུར་བུའི་ཚེ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཐིམ་ཕུག་ཆུ་རྩོད་ཁང་ལྟེ་བ་དེ་སྒོ་འབྱེད་མཛད་གནང་ཡི། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུར་བུའི་ཚེ་སྐུ་སྒེར་ཚོགས་སྡེ་གི་ཁྲི་འཛིན་དང་ཁྲི་འཛིན་འོགམ་བསྐོ་བཞག་གནང་སྟེ་ལེགས་དར་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་བློན་པོ་ཌོག་ཊར་རྟ་མགྲིན་རྡོ་རྗེ་ལུ་ན་བཟའ་ལེགས་དབང་གནང་སྟེ་སྐུ་སྒེར་ཚོགས་སྡེའི་ཁྲི་འཛིན་སྦེ་བསྐོ་བཞག་གནང་ཡི། ཏེ་བློན་པོ་ཌོག་ཊར་རྟ་མགྲིན་རྡོ་རྗེ་གིས་སྤྱི་ལོ་1976སྤྱི་ཟླ་12པའི་ནང་རྒྱ་གར་པུ་ནེ་ལུ་ཡོད་པའི་དམག་སྡེ་གསོ་བའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་བའི་ཤུལ་མ་བསྟན་སྲུང་དམག་སྡེ་ནང་ལུ་ལོ་ངོ་30གི་རིང་ཕྱག་ཞུ་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2009ལུ་བློན་པོ་ཌོག་ཊར་རྟ་མགྲིན་རྡོ་རྗེ་ལུ་དཔོན་གཉིས་ཀྱི་མིའི་གོ་གནས་འབུ་རས་དམརཔོ་གནང་ཡོདཔ་ཨིན། ད་རུང་མི་དབང་མཆོག་གིས་དྲག་ཤོས་སྐལ་བཟང་དབང་འདུས་ལུ་ལྷན་ངེ་འོགམ་གྱི་ན་བཟའ་གནང་སྟེ་སྐུ་སྒེར་ཚོགས་སྡེའི་ཁྲི་འཛིན་འོགམ་སྦེ་བསྐོ་བཞག་གནང་ཡི། ཏེ་དྲག་ཤོས་ཀྱིས་ལྷན་ངེ་གཞུང་ཚོགས་ཀྱི་དྲུང་ཆེན་དང་འབྲུག་གི་སྐུ་ཚབ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་གཙོས་ཏེ་སྦེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་གཟའ་པ་སངས་ཀྱི་ཚེ་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལུ་གསོལ་ཐབ་ཕེབས་གནང་ཡི། དེ་སྒང་བཀྲ་ཤིས་ཆོས་རྫོང་ནང་ལུ་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་དེ་ལས་གཞུང་གི་དཔོན་ཁག་ཚུ་གིས་ཕྱག་དབང་ཞུ་ཡོདཔ་མ་ཚད་གཞུང་ལམ་བདའ་སྟེ་ཡང་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་གིས་ཕྱག་དབང་ཚུ་ཞུ་བར་འཛོམས་ནུག། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་གྱི་ལམ་ལུགས་དང་འཁྲིལ་ཏེ་སྦེ་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་ལུ་རང་ཟླ་4པའི་ཚེས་1ལུ་ཐིམ་ཕུག་ལུ་ཕེབས་གནང་ནུག། ཏེ་ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ལུ་ཐིམ་ཕུག་ལུ་བཞུགས་ཏེ་རང་ཟླ་10པའི་ཚེས་1ལུ་ལོག་སྟེ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་གསོལ་ཐབ་བྱོན་ནི་མས། ཏེ་རྒྱལ་ཁབ་ནང་ལུ་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17པའི་ནང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། འབྲུག་གི་གནས་ཚུལ་རང་དབང་གི་གནས་རིམ་འདི་ཧེ་མ་90འབད་ས་ལས་ད་རེས་147ལུ་མར་ཕབ་སོང་སྟེ་འདུག། ཏེ་ཧེ་མ་གི་གཟའ་ཉིམ་ལུ་ཧྥ་རན་སི་ལུ་ཡོད་པའི་Reporters Without Borders ཟེར་མི་ལས་སྡེ་གིས་འཛམ་གླིང་གནས་ཚུལ་རང་དབང་གི་ཉིནམ་དང་འབྲེལ་ཏེ་སྦེ་འཛམ་གླིང་གནས་ཚུལ་རང་དབང་གི་གནས་རིམ་འདི་གསར་བཏོན་འབད་ཡོདཔ་ཨིན། སྤྱི་ལོ་2022ལུ་འབྲུག་གི་གནས་རིམ་འདི་33ནང་སྡོད་ཡོད་རུང་སྤྱི་ལོ་2023ལུ་གནས་རིམ་འདི་90ལུ་མར་ཕབ་སོང་སྟེ་འདུག། དེ་བཟུམ་སྦེ་དུས་ཅི་ཡང་གནས་རིམ་འདི་147ལུ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་ཁེབ་ས་མེད་པའི་ལས་སྡེ་འདི་གིས་སྲིད་དོན་དང་དཔལ་འབྱོར་དེ་ལས་ཁྲིམས་དོན་དང་མི་སྡེ་དེ་བཟུམ་སྦེ་ཉེན་སྲུང་གི་བརྡ་དོན་ཚུ་ལུ་གཞི་བཞག་སྟེ་རྒྱལ་ཁབ་180ནང་གནས་ཚུལ་རང་དབང་གི་གནས་རིམ་འདི་གསལ་སྟོན་འབདཝ་ཨིན་མས། བརྡ་དོན་ལྔ་གི་གྲས་ལས་དུས་ཅི་འབྲུག་རྒྱལ་ཁབ་ཀྱིས་རྐུབ་མ་ཤོར་ར་སྲིད་དོན་གྱི་བརྡ་དོན་ནང་ཐོབ་ཡོདཔ་མ་ཚད་དེ་ཡང་བརྡ་བརྒྱུདཔ་ཚུ་ལུ་སྲིད་དོན་གྱི་ཁ་ཐུག་ལས་ཨུ་ཚུགས་ཕོག་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་ལས་སྡེ་དང་འཁྲིལཝ་ད་གནས་རིམ་མར་ཕབ་འགྱོ་མི་དེ་ཡང་རྒྱལ་ཁམས་དང་གཞུང་གི་བརྡ་དོན་ཚུ་ཐོབ་ནི་ནང་ལཱ་ཁག་ཡོད་པའི་བརྡ་མཚོན་ཨིན་ཟེར་བཤད་ཅི། དེ་མ་ཚད་གནས་ཚུལ་ལྷག་མི་དེ་ཅིག་ར་མེད་མི་ལུ་བརྟེན་སྒེར་གྱི་གསར་ཤོག་ཚུ་ཡུན་བརྟན་སྦེ་གནས་ནི་ནང་ཡང་ཐོ་ཕོག་སྟེ་འདུག་ཟེར་ཨིན་མས། དེ་དང་གཅིག་ཁར་བརྡ་བརྒྱུདཔ་ཚུ་གིས་སླབ་མི་ནང་རྒྱལ་ཁབ་ནང་གནས་ཚུལ་དང་བརྡ་དོན་ཚུ་དུས་ཚོད་ཁར་ཐོབ་ནི་ནང་ལཱ་ཁག་བཏང་སྟེ་ར་ཡོདཔ་ཨིན་མས། Good times for Bhutan's བརྡ་བརྒྱུད་ཀྱི་གནས་ཚད་མཐོ་སུ་སྦེ་བཞག་ནི་གི་དུས་ཚོད་འདི་རྫོགས་སོཔ་བཟུམ་ཅིག་སྦེ་ཚོརཝ་མས། མ་གཞི་ཧེ་མ་འབྲུག་ལུ་བརྡ་བརྒྱུད་ཀྱི་གནས་རིམ་འདི་མཐོ་སུ་ཅིག་སྦེ་ཡོད་རུང་ད་རེས་རྒྱལ་སྤྱིའི་མཁས་མཆོག་ཚུ་གིས་དཔལ་འབྱོར་དང་སྲིད་དོན་དེ་ལས་ཁྲིམས་དོན་གྱི་བརྡ་དོན་དང་ཡུན་བརྟན་དེ་བཟུམ་སྦེ་བརྡ་བརྒྱུདཔ་དགོངསམ་ཞུ་མི་གི་གནས་ཚད་ལུ་བལྟ་དོ་ཡོདཔ་ལས་ང་བཅས་ཀྱིས་གནད་དོན་དེ་ཚུ་ལུ་བལྟ་དགོཔ་འདུག་ཟེར་མནོཝ་མས། I think it's a wake-up call as well. So when it comes to self-censorship, I feel in Bhutan there is high. When it comes to reporters' side, to the interviewers' side, and even with our འབྲུག་ལུ་གནས་ཚུལ་བསྡུ་ལེན་པ་དང་བརྡ་དོན་བྱིན་མི་གཉིས་ཆ་ར་འཇིགས་སྣང་དང་ཚོར་སྣང་ཚུ་འདུག། དེ་གིས་སྦེ་གནས་ཚུལ་རང་དབང་གི་གནས་རིམ་ལུ་ཐོ་ཕོག་དོ་བཟུམ་ཅིག་འདུག་ཟེར་མནོཝ་མས། མ་གཞི་འབྲུག་རྒྱལ་ཁབ་ནང་བརྡ་བརྒྱུདཔ་ཚུ་ལུ་འཇིགས་སྐུལ་དང་ཉེན་ཁ་བཀལ་མི་ཚུ་མེད་རུང་ཧེ་མའི་ལོ་ཚུ་ནང་ལས་བརྡ་དོན་ཚུ་ཐོབ་ནི་འདི་ལཱ་ཁག་ཅན་ཅིག་སྦེ་ར་འདུག། Do not face the threat or death calls, but access to information has been becoming very challenging over the years. And personally, I've actually gone through this experience where ལས་སྡེ་ལ་ལུ་ཅིག་གིས་བརྡ་དོན་ཚུ་བྱིན་དོ་ཡོད་རུང་དུས་ཚོད་ཅིག་གནང་ཟེར་སླབ་མས། ང་ལུ་ཡང་དེ་གི་ཉམས་མྱོང་ཡོད། དེ་ཡང་བརྡ་བརྒྱུདཔ་མགྲིན་ཚབ་ཅིག་དང་གཅིག་ཁར་འབྲེལ་བ་འཐབ་པའི་གི་སྐབས་ཉིནམ་གཉིས་དང་གསུམ་དེ་ཅིག་གི་རྒྱབ་ལས་འབྲེལ་བ་འཐབ་གེ་ཟེར་སླབ་སྟེ། ཨིན་རུང་བདུན་ཕྲག་གཅིག་དང་གཉིས་དེ་ཅིག་གི་རྒྱབ་ལས་ལོག་འབྲེལ་བ་འཐབ་པའི་གི་སྐབས་བརྡ་དོན་བྱིན་མི་མི་ངོམ་དེ་རྒྱལ་ཁབ་ནང་མེད་ཟེར་སླབ་སྟེ། Information was not in the country. ཏེ་ད་རེས་གཞུང་དང་གཅིག་ཁར་གནས་ཚུལ་ཞལ་འཛོམས་འགོ་དང་པ་ཚོགས་པའི་སྐབས་བློན་ཆེན་གྱིས་རྒྱལ་ཁབ་ནང་བརྡ་བརྒྱུད་ཀྱི་འགན་ཁུར་ཚུ་ཁག་ཆེ་བའི་སྐོར་ལས་གསུངས་གནང་ཡོདཔ་ཨིན། ང་བཅས་ར་གི་བརྡ་བརྒྱུད་ཟེརཝ་ད་ལུ་རྒྱལ་ཁབ་ནང་ལུ་མ་པ་ལས་ཁག་ཆེ་ཆེ་བའི་ཁར་དམངས་གཙོ་ལམ་ལུགས་ནང་ལུ་འབདན་ཡན་ལག་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། རྒྱལ་ཁབ་ནང་ལུ་གནས་ཚུལ་ཁྱབ་བསྒྲགས་འབདཝ་ད་ལུ་གཞུང་ལུ་དགག་བྱ་དང་ཆ་མཉམ་གྱི་ཐོག་ལས་སྦེ་རྩིས་བཏངམ་ད་ལུ་ང་བཅས་ཀྱི་ཧོངས་ལས་ད་རང་ལུ་ཏེ་མ་དགའཝ་དང་མ་རུངམ་སྦེ་མནོ་བསམ་མ་བཏང་པར་རྒྱལ་ཁབ་ཀྱི་དོན་ལུ་ཨིན། ཁྱེད་ཡང་རྩ་བ་གསུམ་ཕྱག་ཞུཝ་ཨིན་ཟེར་མནོ་སྟེ་གིས་སྦེ་ནཱ་བུ་དང་གཅིག་ཁར་སྦེ་ར་ཕྱག་ཞུ་ནི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ཏེ་Reporters Without Borders དང་འཁྲིལཝ་ད་ད་རེས་འཛམ་གླིང་ནང་མི་རློབས་བརྒྱ་ཆ་1་ཙམ་ཅིག་གནས་ཚུལ་གྱི་རང་དབང་ཡོད་པའི་རྒྱལ་ཁབ་ནང་སྡོད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧེ་མའི་གཟའ་ཉིམ་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ལོ་ལྟར་བརྡ་བརྒྱུད་ཀྱི་གསོལ་ར་གི་ལས་རིམ་གྱི་སྐབས་ལུ་འབྲུག་པའི་བརྡ་བརྒྱུདཔ་ཚུ་ལུ་སྦྱོང་བརྡར་གྱི་རྒྱབ་སྐྱོར་གནང་ནི་སྦེ་ཁས་ལེན་གནང་ནུག། ད་རུང་བློན་ཆེན་གྱིས་འབྲུག་གི་གནས་ཚུལ་རང་དབང་གི་གནས་རིམ་99ལས་147ལུ་མར་ཕབ་སོང་ཡོད་མི་དེ་ཡར་དྲག་གཏང་ནི་གི་དོན་ལུ་བསྒྱུར་བཅོས་འབད་དགོཔ་ཡོད་མི་དང་བསྟུན་ཏེ་གྲོས་འཆར་བཙུགས་དགོ་པའི་ཞུ་བ་ཕུལ་ཡོདཔ་ཨིན། བརྡ་བརྒྱུདཔ་ཚུ་གི་གཏང་མིའི་ལས་རིམ་ནང་ལུ་བློན་ཆེན་གྱིས་གསུངས་མི་ནང་ལོ་གཅིག་ནང་དེ་སྦེ་གནས་རིམ་57གྱིས་མར་ཕབ་འགྱོ་མི་དེ་བརྡ་བརྒྱུད་ལས་སྡེ་ཚུ་ལུ་ཚ་གྱང་ཆེ་བའི་གནད་དོན་ཅིག་ཨིནམ་སྦེ་གསུངས་ཡི། ད་རུང་བློན་ཆེན་གྱིས་བརྡ་བརྒྱུདཔ་ཚུ་ལུ་སྟབས་མ་བདེཝ་ལེ་ཤ་ཡོད་དེ་འབད་རུང་རྒྱལ་ཡོངས་ལུ་གནས་ཚུལ་སྤེལ་མི་དེ་ལུ་དགའ་ཚོར་ཡོད་ཟེར་ཨིན་མས། I will serve you. There's a lot to do. བརྡ་བརྒྱུད་ཡར་དྲག་གཏང་ནི་གི་དོན་ལུ་འབད་དགོཔ་བཅའ་དགོཔ་ལེ་ཤ་འདུག། སྦྱོང་བརྡར་གྱི་དོན་ལས་ང་བཅས་ཀྱིས་མ་དངུལ་ཚུ་ཐོབ་ཚུགསཔ་སྦེ་བཟོ་འོང་། ད་རུང་ང་བཅས་ཀྱི་ཁ་ཐུག་ལས་བརྡ་བརྒྱུད་ལས་སྡེ་ཚུ་གིས་ཞུ་བ་འབད་མི་དང་བསྟུན་དུས་ཐུང་དང་དུས་ཡུན་རིངམོ་གི་སྦྱོང་བརྡར་ཚུ་རྒྱབ་སྐྱོར་འབད་ནི་དང་དམིགས་བསལ་གྱིས་གཙུག་ལག་མཐོ་རིམ་ཤེས་ཡོན་ཚུ་རྒྱབ་སྐྱོར་འབད་ནི་སྦེ་ཨིན། Particularly at the master's level. You let me know what needs to be done. ཏེ་ལས་རིམ་ནང་གྲལ་ཁར་གཏོགས་མི་བརྡ་བརྒྱུད་ཀྱི་མཁས་མཆོག་ཚུ་གིས་ཡང་བློན་ཆེན་གྱིས་དེ་སྦེ་གསུངས་མི་དེ་བརྡ་བརྒྱུདཔ་ཚུ་ལུ་གནས་ཚུལ་བཟངམ་ཅིག་ཨིན་མས་ཟེར་བཤད་ཅི། Young people with potential now joining the media. So what is missing is this training, professional training. That's what he meant, I think, because བརྡ་བརྒྱུད་ཚུ་ནང་ན་གཞོན་གསརཔ་ལེ་ཤ་ར་ཡོདཔ་ལས་ཁོང་ཆ་ཁྱབ་ལུ་བརྡ་བརྒྱུད་ཀྱི་སྦྱོང་བརྡར་འབད་འབདཝ་མེདཔ་ལས་བརྟེན་སྦྱོང་བརྡར་བྱིན་དགོཔ་འདི་ཁག་ཆེ་བས། དེ་བཟུམ་སྦེ་ཉམས་མྱོང་དང་སྦྱོང་བརྡར་མེད་མི་བརྡ་བརྒྱུདཔ་ཚུ་ལུ་ཡང་ཁག་ཆེ་བའི་གཞི་རྟེན་གྱི་སྦྱོང་བརྡར་ཚུ་བྱིན་དགོཔ་ཁག་ཆེཝ་སྦེ་འདུག། So it's good to be, for media, for journalists, you really need basic training. The other is in terms of access to ཁག་ཆེ་ཤོས་ཅིག་འདི་ང་བཅས་བརྡ་བརྒྱུདཔ་ཚུ་ལུ་གནས་ཚུལ་ཐོབ་དབང་འདི་ཡར་དྲག་གཏང་དགོཔ་འདུག། ཏེ་ཧེ་མའི་ལོ་ཐག་པ་ཅིག་ནང་གནས་ཚུལ་ཐོབ་ནི་འདི་ལཱ་ཁག་ཡོད་མི་ལུ་བརྟེན་རྒྱལ་ཁབ་ནང་གནས་ཚུལ་རང་དབང་གི་གནས་རིམ་འདི་ཡང་དེ་ལས་བརྟེན་ཏེ་སྦེ་མར་ཕབ་སོང་ཡི། And of course, sustainability as well. གནས་ཚུལ་རང་དབང་གི་གནས་རིམ་འདི་ཡང་བརྡ་དོན་ལྔ་ལུ་གཞི་བཞག་སྟེ་ཞིབ་འཇུག་འབད་དོ་ཡོདཔ་ཨིན་མས། དེ་ནང་ལས་འབྲུག་ལུ་སྲིད་དོན་གྱི་ཁ་ཐུག་ལས་བཀག་རྐྱབ་མི་འདི་གནས་རིམ་154དང་དཔལ་འབྱོར་ནང་152། དེ་ལས་ཁྲིམས་བཟོའི་ཁ་ཐུག་ལས་བཀག་རྐྱབ་མི་འདི་གནས་རིམ་165དང་མི་སྡེའི་བཀག་ཆ་འདི་གནས་རིམ་169། དེ་བཟུམ་སྦེ་ཉེན་སྲུང་འདི་གནས་རིམ་97ཚུད་དེ་འདུག། དེ་གིས་སྦེ་ན་ཧིང་དང་ཕྱདཔ་ད་དུས་ཅི་འབྲུག་གི་གནས་ཚུལ་རང་དབང་གི་གནས་རིམ་ག་ར་ནང་མར་ཕབ་སོང་སྟེ་ཡོདཔ་ཨིན་མས། ཏེ་བློན་ཆེན་གྱིས་གསུང་བཤད་མཇུག་བསྡུ་བའི་སྐབས་ད་ལས་ཕར་གནས་ཚུལ་རང་དབང་གི་གནས་རིམ་འདི་ཡར་དྲག་གཏང་ནི་ནང་བརྩོན་ཤུགས་བསྐྱེད་དེ་དེ་གི་གྲུབ་འབྲས་འདི་སང་ཕོད་ཀྱི་དུས་སྟོན་ནང་བརྩི་སྲུང་འབད་ནི་སྦེ་གསུངས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནདཔ་གི་ཉལ་ཁྲི་ལང་མ་ཚུགས་པའི་དཀའ་ངལ་ཐོན་ཏེ་ལོ་10ལས་ལྷག་སྟེ་སོང་ནུག། ཏེ་སྨན་ཁང་གི་འཛིན་སྐྱོང་དང་འཁྲིལ་བ་ཅིན་མི་རྒས་ཤོས་ཡུན་རིངམོ་སྦེ་ན་སྟེ་སྡོད་མི་ནདཔ་ལེ་ཤ་ཐོན་མི་དེ་གིས་དཀའ་ངལ་འདི་ཧེང་སྐལ་ར་ཐོནམ་མས་ཟེར་ཨིན་མས། ཨིན་རུང་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཨའི་དང་ཨ་ལུ་དང་འབྲེལ་བའི་གསོ་བའི་གི་ཞབས་ཏོག་འདི་ད་རེས་ཀྱི་ཟླ་མཇུག་ཁ་ལུ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུ་གི་སྨན་ཁང་ནང་ལུ་སྤོ་ནི་སྦེ་ཡོདཔ་ལས་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། ད་རེས་སྨན་ཁང་དེ་ནང་གསོ་བའི་སྨན་བཅོས་ཁང་ཚུ་གི་གྲས་ལས་ནདཔ་མ་ཤོང་པའི་དཀའ་ངལ་ཆེ་ཤོས་དེ་ར་གསོ་བ་དང་གཤག་བཅོས་ཀྱི་སྨན་བཅོས་འབད་ས་ལུ་ཐོན་དོ་ཡོདཔ་ཨིན་མས། ཏེ་གསོ་བ་དང་གཤག་བཅོས་རིག་རྩིས་དང་གཞན་མི་སྨན་བཅོས་ཁང་ག་ར་ནང་ལུ་ནད་པའི་ཉལ་ཁྲི་36དེ་རེ་ཤོང་པའི་ས་གོ་ཡོད་རུང་ནདཔ་མ་ཤོང་པའི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་སྨན་བཅོས་ཁང་རེ་ནང་ཕར་ཚུར་འགྱོ་བཏུབ་པའི་ཉལ་ཁྲི་གཉིས་གཉིས་ཐེབས་བཙུགས་ཏེ་འདུག། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་འགོ་འཛིན་གྱིས་སླབ་མི་ནང་སྨན་ཁང་ནང་ལུ་བཞག་མི་ནདཔ་བརྒྱ་ཆ་80དེ་ཅིག་ཁྲག་ཤུགས་དང་གུ་རམ་གྱི་ནད་གཞི་ཡོད་མི་དེ་ལས་མཁལ་རྡོག་དང་མཆིནམ་གྱི་ན་ཚ་ཐོབ་སྟེ་ཡུན་རིངམོ་སྦེ་ན་མི་མི་རྒས་ཤོས་ཚུ་ཡོད་ཟེར་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་སྨན་ཁང་ནང་ལས་ནདཔ་དྲག་སྟེ་བཏང་མི་བ་ལྷགཔ་ནདཔ་གསརཔ་འོང་མི་གི་གྱངས་ཁ་འདི་མཐོ་སུ་སྦེ་འོངམ་མས་ཟེར་བཤད་ཅི། ཨིན་རུང་མགྱོགས་པ་ར་ཨ་ལུ་དང་ཨའི་དང་འབྲེལ་བའི་སྨན་བཅོས་ཁང་དང་ནདཔ་ཚབས་ཅན་བཞག་ས་ཚུ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་གསརཔ་ནང་སྤོ་ནི་སྦེ་ཡོདཔ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྟབས་མ་བདེཝ་ཐོན་མི་ཚུ་མར་ཕབ་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ང་བཅས་ར་གི་འདི་ཨ་རྟག་ལཱ་འབད་ནི་གི་ཉམས་མྱོང་གིས་སྦེ་འབད་བ་ཅིན་ཏེ་ཨ་ནི་དབྱིན་ཟླ་ལྔ་པ་གི་མཇུག་བསྡུཝ་ད་ལུ་ཏེ་ང་བཅས་ཀྱིས་ཡར་ལུ་ཏེ་སྤོ་ཚུགས་པའི་གི་ང་བཅས་ཀྱིས་ཏེ་རེ་བ་བསྐྱེད་དོ་ཟེར། ཏེ་འཆར་གཞི་འདི་ང་བཅས་ཀྱིས་ནི་བརྩམ་བརྩམ་ས་ར་ཡོད་ཟེར་ཞུ་ནི། ཏེ་ད་ཅི་ཡར་སྤོ་ཞིནམ་ལས་ཏེ་ནཱ་གི་ད་ལྟོ་ནདཔ་གི་པ་ལག་གི་སྟབས་མ་བདེཝ་འདི་ཏེ་བརྒྱ་ཆ་ལས་འབད་བ་ཅིན་50 60དེ་ཅིག་ང་བཅས་ཀྱིས་སེལ་ཚུགས་པའི་གི་རེ་བ་ཡོད། ཏེ་ང་བཅས་ཀྱིས་ནདཔ་ཚུ་ལུ་ཡང་ཕན་ཐེམ་ཐེ་ཁ་ར་ཐོགས་ཟེར་ང་བཅས་རེ་བ་ཨ་ནེ་སྦེ་བསྐྱེད་དོ་ཟེར་ཞུ་ནི་སྦེ། ད་རུང་ཁོ་གིས་སླབ་མིའི་ནང་ད་རེས་ཨའི་དང་ཨ་ལུའི་སྨན་ཁང་གསརཔ་ནང་གློག་མེ་གི་རྒྱུན་ལམ་མ་ཆད་པར་བཀྲམ་ནི་གི་དོན་ལས་བརྟག་དཔྱད་ཚུ་འབད་དོ་ཟེར་ཨིན་མས། དེ་དང་གཅིག་ཁར་སྨན་བཅོས་ཀྱི་ཞབས་ཏོག་ལ་ལུ་ཅིག་སྨན་ཁང་གསརཔ་ནང་སྤོ་བའི་སྒང་ལས་སྨན་བཅོས་ལས་ཁུངས་མང་ཤོས་ཅིག་ར་རྒྱ་སྐྱེད་འབད་དེ་ཉལ་ཁྲི་ཐེབས་ཚུ་བཙུགས་ཏེ་ས་གོ་སྟབས་བདེ་ཏོག་ཏོ་སྦེ་བཟོ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་དུས་བཟང་ཁྱད་པར་ཅན་གྱི་ཟླཝ་ཚུ་ནང་ལུ་ཤ་བཙོང་ནི་འདི་བཀག་དམ་འབད་དོ་ཡོདཔ་ལས་དེ་སྒང་མི་ཚུ་གིས་ཤ་ཚུ་རང་གི་ཁྱིམ་ནང་ལས་ཕར་བསགས་བཞག་དོ་ཡོདཔ་ཨིན་མས། ཨིན་རུང་གསོ་བའི་འགོ་དཔོན་ཚུ་དང་འཁྲིལཝ་ད་ལུ་ཁྱི་སྒྲོམ་ཚུ་ནང་ལས་ཕར་ཡུན་རིངམོ་སྦེ་བཞག་མི་གི་ཤ་ཟ་མི་འདི་གིས་གཟུགས་ཁམས་འཕྲོད་བསྟེན་ལུ་གནོད་པ་བྱུང་ནི་གི་ཉེན་ཁ་ཡོད་ཟེར་བཤད་ཅི། དེ་ཡང་འགོ་དཔོན་ཚུ་གིས་བཤད་མི་ནང་ལུ་དེ་བཟུམ་མའི་ཤ་ཟ་མི་འདི་གིས་ཟས་གྲིབ་ཕོག་ནི་མ་ཚད་ཧམ་བཏང་མི་གི་འབུཔ་ཚུ་ལུ་བརྟེན་ཏེ་སྦེ་གཟུགས་སྤར་མ་ཚུགས་པའི་གི་ནད་གཞི་ཚུ་ཡང་ཐོབ་ནི་གི་ཉེན་ཁ་ཡོདཔ་ཨིན་མས། གཟའ་ཕུརཔ་ལས་འགོ་བཙུགས་ཏེ་ཟླཝ་གཅིག་གི་རིང་ས་ག་ཟླ་བའི་དུས་བཟང་དང་འབྲེལ་རྒྱལ་ཁབ་ནང་གི་ཤ་ཁང་ཚུ་ག་ར་སྒོ་བསྡམས་བཞག་ནི་མས། དེ་གིས་སྦེ་མི་ཚུ་གིས་ཤ་ཚུ་ཟླཝ་གཅིག་གི་རིང་ལང་ཚུགསཔ་སྦེ་བསགས་བཞག་ནི་གི་དོན་ལས་ད་རེས་ཤ་ལེ་ཤ་སྦེ་ཉོ་འབག་དོ་ཡོདཔ་ལས་ཤ་ཁང་གི་ཇོ་བདག་ཚུ་གིས་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་དོ་ཡོདཔ་ཨིན་པས། ཨིན་རུང་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཤ་ཚུ་ཁྱེག་སྒྲོམ་ཚུ་ནང་བསགས་བཞག་པའི་སྐབས་ཟས་བཅུད་མེདཔ་སྦེ་འགྱོ་དོ་ཡོདཔ་མ་ཚད་ནད་འབུཔ་ཚུ་ཡང་བཏང་ནི་ཨིནམ་ལས་བསགས་བཞག་མི་ཤ་ཟ་ནི་འདི་ལེགས་ཤོམ་མེན་ཟེར་ཨིན་མས། དེ་བཟུམ་སྦེ་ཟས་བཅུད་མཁས་མཆོག་ཚུ་གིས་བཤད་མི་ནང་ཤ་ཡི་རིགས་ཚུ་ཡང་དྲོད་ཤུགས་ཀྱི་ཚད་གཞི་ཉུང་ཤོས་ར་ཌིག་རི་སེལ་སི་ཡས་མའི་ནས་18ནང་བཞག་པ་ཅིན་རྐྱངམ་ཅིག་ཟླཝ་དྲུག་དེ་ཅིག་གི་རིང་སྤྱོད་བཏུབ་ཟེར་ཨིན་མས། ང་བཅས་ཀྱི་རྒྱལ་ཁབ་ནང་ལུ་བལྟ་བ་ཅིན་བཟའ་བཏུང་མེདཔ་འགྱོ་མ་བཅུག་པར་ཉམ་ཆུང་འབད་དེ་བཞག་ནི་གི་ལམ་ལུགས་ལེགས་ཤོམ་མེདཔ་ཨིན། དེ་གིས་སྦེ་ཤ་ཡི་རིགས་ཚུ་ཡུན་རིངམོ་སྦེ་བཞག་དགོ་པ་ཅིན་དེ་གི་མཐུན་རྐྱེན་ཚུ་མེདཔ་ལས་སེམས་ཅན་ཚུ་བསད་ཚར་བ་ཅིན་འབུཔ་ཚུ་ཕྱེ་སྟེ་འགྱོཝ་ཨིན། དེ་གིས་སྦེ་ཤ་འདི་ག་དེ་མགྱོགས་མགྱོགས་ཁྱེག་ནང་ལུ་བཞག་ཚུགས་པ་ཅིན་འབུཔ་དང་འབྲེལ་བའི་ཉེན་ཁ་འདི་མར་ཕབ་འབད་ཚུགས། ད་རུང་ཟས་བཅུད་མཁས་མཆོག་གིས་སླབ་མི་ནང་ཤ་ཚུ་ཁྱེག་སྒྲོམ་སོ་སོ་ནང་མ་བཞག་པར་ཡུན་རིངམོ་སྦེ་བཞག་པ་ཅིན་ཤ་ནང་ལུ་འབུཔ་བཏང་ནི་གི་ཉེན་ཁ་འདི་ཆེ་སུ་སྦེ་ཡོད་ཟེར་ཨིན་མས། ཏེ་ཟས་བཅུད་མཁས་མཆོག་གིས་འབད་བ་ཅིན་མི་ཚུ་གི་ཁྱིམ་ནང་ཡོད་པའི་ཁྱེག་སྒྲོམ་ཚུ་ནང་ཡང་ཤ་ཡི་རིགས་ཚུ་ཡུན་རིངམོ་སྦེ་བཞག་ནི་འདི་ལེགས་ཤོམ་མེན་ཟེར་ཨིནམ་ད་དེ་ཡང་ཁྱེག་སྒྲོམ་ཚུ་ཁ་ཕྱེ་ནི་དང་ཁ་བསྡམ་མང་སུ་སྦེ་བཞག་པའི་སྒང་ལས་བསིལ་དྲོད་རན་ཏོག་ཏོ་སྦེ་བཞག་མི་ཚུགས་ཟེར་ཨིན་མས། དེ་གིས་སྦེ་ཤ་ཚུ་ཉིནམ་གཉིས་ལས་བཞི་གི་བར་ན་དང་མཐོ་ར་མཐོ་བ་ཅིན་བདུན་ཕྲག་ཀ་ཀོ་གཅིག་ལས་བརྒལ་བཞག་ནི་མེད་ཟེར་ཨིན་མས། ཁྱེག་སྒྲོམ་ནང་བཞག་མི་ཤ་ཚུ་ཌིག་རི་སེལ་སི་ཡས་མའི་ནས་18ནང་ཚར་གཅིག་སྦེ་བཞག་མ་ཚུགས་པ་ཅིན་ཉེན་སྲུང་གི་ཐད་ཁར་དཀའ་ངལ་ཡོད། དེ་གི་ཉེན་ཁ་སྦོམ་སྦེ་ར་ཡོད། དེ་ཡང་ཤ་ཚུ་ཧམ་དང་སྤུ་བཏགས་ཏེ་དེ་ཚུ་ཟ་བའི་སྒང་ལས་རྩ་ཁམས་ལུ་གནོད་པ་བྱུང་སྟེ་ཤི་རྐྱེན་འབྱུང་ནི་གི་ཉེན་ཁ་ཡང་ཡོད། ཏེ་ཟས་བཅུད་མཁས་མཆོག་གིས་འབད་བ་ཅིན་ཤ་བཀག་དམ་འབད་བའི་ཟླཝ་འདི་ནང་ཤ་མ་ཟ་བར་གཟུགས་ཁར་ལུ་ཕན་ཐོགས་པའི་ཚོད་བསྲེ་གི་རིགས་ཚུ་ཟ་བ་ཅིན་ལེགས་ཤོམ་ཨིན་ཟེར་བཤད་ཅི། ཏེ་རྒྱལ་སྤྱིའི་ཞིབ་འཇུག་དང་ཟས་བཅུད་ཀྱི་རྒྱབ་སྣོན་འབད་མི་ཚུ་ནང་ཡང་ཉིནམ་གཅིག་ནང་ཟས་བཅུད་གྲམ་ཉུང་ཤོས་90ཟ་དགོ་ཟེར་ཨིནམ་ད་ཤ་འདི་དེ་གི་ཆ་ཤས་ཅིག་ལས་བརྒལ་མེད་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་གི་ཟས་བཅུད་མཁས་མཆོག་ཚུ་གིས་འབད་བ་ཅིན་ས་ག་ཟླ་བའི་ནང་ཤ་བཀག་དམ་འབད་བའི་སྐབས་སེམས་ཅན་གྱི་རིགས་དང་གཞན་མི་གཟུགས་ཁར་ལུ་ཕན་པའི་བཟའ་འཐུང་གི་རིགས་ཚུ་ཟ་དགོ་པའི་རྒྱབ་སྣོན་འབདཝ་ཨིན་མས། བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བློན་ཆེན་ཡིག་ཚང་གིས་བཀོད་མི་ནང་རྒྱལ་ཁབ་ནང་ལུ་ཌེ་ཊ་ཅཱརཇ་ཟེར་བརྒྱུད་འབྲེལ་གྱི་ཆོག་འཐུས་བརྒྱ་ཆ་50གིས་མར་ཕབ་འབད་ནིའི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་དང་གཅིག་ཁར་གསུང་གྲོས་གནང་བའི་སྒང་ར་ཡོད་ཟེར་ཨིན་མས། ཏེ་མི་སེར་ཚུ་ལུ་བརྡ་དོན་འཕྲུལ་རིག་འདི་དགོས་མཁོ་ལྡནམ་སྦེ་བཟོ་ཐབས་ལུ་གཞུང་གིས་ཆོག་འཐུས་འདི་མར་ཕབ་འབད་ནི་སྦེ་ཁས་བླངས་འབད་ཡོདཔ་ཨིན། རྒྱལ་ཁབ་ནང་བརྒྱུད་འབྲེལ་གྱི་ཆོག་འཐུས་ཌེ་ཊ་ཅཱརཇ་འདི་ལུང་ཕྱོགས་ནང་མཐོ་ཤོས་ཅིག་ཨིནམ་སྦེ་བརྩིཝ་ཨིན་མས། ཏེ་བརྒྱུད་འཕྲིན་གྱི་ཞབས་ཏོག་བྱིན་མི་ལས་སྡེ་གཉིས་ཀྱིས་ཁོང་གི་ཞབས་ཏོག་ལེན་མི་ཚུ་ལུ་ཌེ་ཊ་གི་འཐུས་དངུལ་ཀྲམ་19ལས་འགོ་བཙུགས་3999ཚུན་ཚོད་བཙུགས་ནི་གི་གདམ་ཁ་བྱིན་དོ་ཡོདཔ་ཨིན། གཞུང་གིས་ཌེ་ཊ་ཅཱརཇ་འདི་བརྒྱ་ཆ་50གིས་མར་ཕབ་འབད་ནི་དང་ཡང་ཅིན་རྒྱ་གར་གྱི་ཆོག་འཐུས་དང་ཅོག་འཐདཔ་སྦེ་བཟོ་ནི་གི་ཁས་བླངས་འབད་ཡོད་རུང་ད་ལྟོ་ཚུན་ཚོད་ག་ནི་ཡང་ཐག་མ་བཅདཔ་ཨིན་མས། རྒྱ་གར་དང་འབྲུག་གི་བར་ན་ག་དུ་རྐྱབ་ད་ནཱ་ལུ་ཆོག་འཐུས་འདི་མཐོ་ར་མཐོ་བས་ཟེར་མནོཝ་མས། རྒྱ་གར་ལུ་སྤྱོད་འཐུས་རུ་པི་299བཙུགས་པ་ཅིན་ཉིནམ་རེ་ལུ་ཡོངས་འབྲེལ་ཇི་བི་2་རེ་སྟོང་པ་སྦེ་ཐོབ་པས། ཨིན་རུང་ནཱ་ལུ་སྤྱོད་འཐུས་དངུལ་ཀྲམ་99དང་ཡང་ཅིན་299བཙུགས་ཏེ་འབད་རུང་དུས་ཡུན་ཆུ་ཚོད་དག་པ་ཅིག་ནང་རྫོགསཔ་མས། ཡོངས་འབྲེལ་གྱི་སྤྱོད་འཐུས་འདི་མཐོ་ར་མཐོ་བས་ཟེར་མནོཝ་མས། ཧེ་མ་དང་ཕྱདཔ་ད་ད་རེས་སྤྱོད་འཐུས་འདི་མཐོ་བས་ཟེར་མནོཝ་མས། ཏེ་ཧེ་མ་འབད་བ་ཅིན་དངུལ་ཀྲམ་49གི་ཌེ་ཊ་བཙུགས་པ་ཅིན་ཉུང་ཤོས་ར་བདུན་ཕྲག་གཅིག་ལངམ་ཨིན། ཏེ་ད་རེས་དངུལ་ཀྲམ་49གི་ཌེ་ཊ་འདི་ཉིནམ་གཅིག་དང་གཉིས་ཡང་མི་བཏུབ་པས། ང་བཅས་འདི་དང་པ་ན་གཞོན་ཅིག་འབད་ནི་འདི་གིས་ད་ནངས་པ་ག་ཅི་ར་འབད་རུང་ཨ་ནི་དང་འཁྲིལ་ཏེ་འགྱོ་དགོ་པས། ད་ག་ཅི་ར་འབད་རུང་ཨོན་ལའིན་ཐོག་ཁར་འབད་དགོ་སྨོ། དོ་རུང་ང་བཅས་ན་གཞོན་ད་ལ་ལུ་ཇོབ་ཨེཔ་ལའི་རྐྱབ་ལ་ལུ་ག་ཏེ་ག་ཏེ་འབདཝ་ད་ག་ར་ཨོན་ལའིན་ཐོག་ཁ་ལས་འབད། ཨ་ནི་འབདཝ་ད་ཌེ་ཊ་ཡུ་སེཇ་འདི་ད་ལྟོ་བཟུམ་ཅིག་ནང་འབད་བ་ཅིན་གནམ་མེད་ས་མེད་ཁག་ཆེ་བས་ལགས་ན་གཞོན་ཚུ་ལུ། ཏེ་ཧེ་མ་འབད་བ་ཅིན་49གི་རི་ཅཱརཇ་གིས་ཌེ་ཊ་ཧ་ལམ་ཅིག་ལང་ཞུ་ནི་ལགས། ཏེ་ད་རེས་སྐབས་ཅིག་འདི་49གི་ཨ་ཝར་མི་ནིཊས་ར་ལང་མི་ཚུགས་ཞུ་ནི་ལགས། ཏེ་ཨ་ནི་འདི་ཏེ་ཨ་ཙི་ཧའི་བཟུམ་སྦེ་ཚོརཝ་མས། དེ་འབདཝ་ད་ད་ལྟོ་ང་བཅས་ནིའུ་གོ་ཝར་མེནཊ་གི་པི་ལཱན་དང་ཨ་ནི་འབདཝ་ད་ལུ་ཁོང་གིས་ཨ་ནི་འབད་ནི་ཟེར་དོ་མས། ཨ་ནི་འདི་ཨ་ཙི་མགྱོགས་པ་འབད་ཚུགས་པ་ཅིན་ང་བཅས་ན་གཞོན་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་བརྒྱུད་འབྲེལ་གྱི་སྤྱོད་འཐུས་མར་ཕབ་འབད་ནིའི་དོན་ལུ་འོས་འབབ་ཀྱི་བརྟག་ཞིབ་ཚུ་འགོ་འདྲེན་འཐབ་པའི་བསྒང་ཡོད་ཟེར་ཨིན་མས། ལས་སྡེ་དང་འཁྲིལ་བ་ཅིན་སྤྱོད་འཐུས་མར་ཕབ་འབད་ནིའི་ཐད་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ཚུ་ལུ་མཉམ་འབྲེལ་གྱི་ཞིབ་འཇུག་འགོ་འདྲེན་འཐབ་དགོ་པའི་ཞུ་བ་འབད་དེ་ཡོད་ཟེར་ཨིན་མས། ཏེ་བརྒྱུད་འཕྲིན་གྱི་ལས་སྡེ་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གཉིས་ཆ་ར་གིས་ཁོང་ཆ་ཁྱབ་གནད་དོན་འདི་གི་ཐད་ལུ་ཆེ་རིམ་དབང་འཛིན་ཚུ་ལས་བཀོད་རྒྱ་ལུ་སྒུག་པའི་བསྒང་ཨིན་ཟེར་ཞིནམ་ལས་ག་ནི་ཡང་སླབ་མ་བཏུབ་ཨིན། འཕྲལ་འཕྲལ་ར་མི་ཚུ་སྦུག་འགམ་སྟེ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡོངས་འབྲེལ་གྱི་སྤྱོད་འཐུས་མཐོ་དྲགས་ཡོད་མི་དང་ཞབས་ཏོག་ལེགས་ཤོམ་མེདཔ་ལས་བརྒྱུད་འཕྲིན་གྱི་ལས་སྡེ་གསུམ་པ་ཅིག་དགོ་པས་ཟེར་དྲི་མི་ཡང་ཐོན་ཡོདཔ་ཨིན། ཨིན་རུང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་འཁྲིལ་བ་ཅིན་ཧེ་མ་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་ད་རེས་ཀྱི་གནས་སྟངས་ནང་ཚོང་ལམ་རྒྱ་ཆེཝ་སྦེ་མེདཔ་ལས་བརྒྱུད་འཕྲིན་གྱི་ལས་སྡེ་གསུམ་པ་བཙུགས་ནི་འདི་འོས་འབབ་མེདཔ་སྦེ་མཐོང་ཅི་ཟེར་ཨིན་མས། དེ་དང་གཅིག་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་བར་ན་འཛོལ་བའི་ཤུལ་སྤྱི་ལོ་2018ལས་ཚུར་བརྒྱུད་འཕྲིན་ལས་སྡེ་གཉིས་ཀྱིས་སྤྱོད་འཐུས་ཚུ་བརྒྱ་ཆ་40དེ་ཅིག་མར་ཕབ་འབད་ནུག། དེ་གུ་སྤྱི་ལོ་2023ལས་དབང་འཛིན་དེ་གིས་ལཱ་ཚུ་འགོ་བཙུགས་ཏེ་བརྒྱུད་འཕྲིན་ནང་ཁ་སླབ་ནིའི་འཐུས་འདི་བརྒྱ་ཆ་10དང་ཨེསི་ཨེམ་ཨེསི་ཟེར་ཡིག་འཕྲིན་བཏང་ནིའི་འཐུས་འདི་བརྒྱ་ཆ་15གིས་མར་ཕབ་འབད་ཡོདཔ་ཨིན་མས། ཏེ་འོང་འབབ་དང་ཁེབ་ས་གི་ཐད་ལུ་བཏང་པ་ཅིན་གཞེས་ཧིང་འབྲུག་བརྒྱུད་འཕྲིན་གྱིས་འོང་འབབ་དངུལ་ཀྲམ་ཐེར་འབུམ་ལྔ་དང་ས་ཡ་886ལྷགཔ་ཅིག་བཟོ་ཡོདཔ་ད་དེ་ནང་ལས་ཁྲལ་བཏབ་པའི་ཤུལ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་312ཁེབ་ས་བཟོ་ཡོདཔ་ཨིན་མས། དེ་ཡང་སྤྱི་ལོ་2021དང་ཕྱདཔ་ད་འོང་འབབ་ཀྱི་བརྒྱ་ཆ་ཕྱེད་དང་10་མ་ལངམ་ཅིག་གིས་ཡར་སེང་སོང་ཡོདཔ་ད་ཁྲལ་བཏབ་པའི་ཤུལ་ཁེབ་ས་འདི་བརྒྱ་ཆ་ཕྱེད་དང་16ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་སྤྱི་ལོ་2022ལུ་འབྲུག་བརྒྱུད་འཕྲིན་གྱིས་གཞུང་ལུ་ཁྲལ་དང་བགོ་བཤའ་བསྡོམས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་571ལྷགཔ་ཅིག་ཕུལ་ནུག། བཀྲ་ཤིས་བརྒྱུད་འཕྲིན་གྱི་ཐད་ལུ་སྒེར་གྱི་ལས་སྡེ་ཅིག་འབདཝ་ལས་འོང་འབབ་དང་ཁེབ་ས་ཚུ་གསལ་སྟོན་འབད་དགོཔ་སྦེ་མེདཔ་ལས་ཁ་གསལ་ཚུ་ཐོབ་མ་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་འཁྲིལཝ་ད་བརྒྱུད་འཕྲིན་ལས་སྡེ་གཉིས་ཀྱི་ཆོག་ཐམ་གྱི་གནས་ཡུན་ན་ཧིང་ལས་ཚང་ཡོདཔ་ལས་ད་རུང་ར་ལོ་15གི་རིང་བསྐྱར་གསོ་འབད་དེ་གནས་ཡུན་འདི་སྤྱི་ལོ་2038ཚུན་ཡོད་ཟེར་ཨིན་མས། ཏེ་དུས་ཅི་སྤྱི་ཟླ་གསུམ་པ་ཚུན་ཚོད་རྒྱལ་ཁབ་ནང་བརྒྱུད་འཕྲིན་ལས་སྡེ་གཉིས་ལས་ཞབས་ཏོག་ལེན་མི་788,088ལྷགཔ་ཅིག་ཡོདཔ་ད་དེ་ཚུ་གི་གྲས་ལས་725,000ལྷགཔ་ཅིག་འགྲུལ་འཕྲིན་ནང་སྦེ་ཡོངས་འབྲེལ་སྤྱོད་མི་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཆུ་བྱ་ཕོཝ་དཀརཔོ་ཚུ་མཐའ་འཁོར་ཉམས་མི་དང་འཆམ་སའི་གི་ས་གོ་ཚུ་མེདཔ་བཏང་མི་ལུ་བརྟེན་ཏེ་སྦེ་རབས་ཆད་ནི་གི་ཉེན་ཁ་ཡོདཔ་ཨིན་མས། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལཝ་ད་གནམ་གཤིས་འགྱུར་བ་དང་རང་བཞིན་གྱི་རྐྱེན་ངན་དེ་ལས་སྐྱེ་ལྡན་ཉམས་སྲུང་གི་སྐོར་ལས་ཤེས་ཡོན་དེ་ཅིག་ར་མེད་མི་ལུ་བརྟེན་ཏེ་ཆུ་བྱ་ཚུ་ཉམས་སྲུང་འབད་ནི་ལུ་ཐོ་ཕོགཔ་མས་ཟེར་བཤད་ཅི། ལོ་ལྟར་གྱི་ཆུ་བྱ་ཕོཝ་དཀརཔོ་གི་གྱངས་ཁ་གི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལུ་གཙང་ཆུ་གི་ལམ་ལུགས་ལུ་བརྟེན་ཏེ་སྦེ་ཆུ་བྱ་ཉམས་སྲུང་གི་ཐད་ཁར་ལུ་ཉེན་ཁ་མ་འདྲཝ་ཚུ་འདུག་ཟེར་ཨིན་མས། ཏེ་ད་རེས་འབྲུག་ལུ་ཆུ་བྱ་ཕོཝ་དཀརཔོ་25ཡོདཔ་ཨིན་མས། ཆུ་བྱ་ཕོཝ་དཀརཔོ་22འདི་ནགས་ཚལ་དང་གསུམ་འདི་རྩི་རང་ལྕང་སྤྱི་ལུ་ཡོད་པའི་ཆུ་བྱ་ཕོཝ་དཀརཔོ་ཉམས་སྲུང་ལྟེ་བའི་ནང་ལུ་མཐོང་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཆུ་བྱ་ཕོཝ་དཀརཔོ་ཚུ་ཡང་སྤུ་ན་གཙང་ཆུ་དང་མང་སྡེ་ཆུ་དེ་ལས་ཝང་ཆུ་ཚུ་གི་མཐའམ་བདའ་སྟེ་འཁྱམ་དོ་ཡོདཔ་ཨིན་མས། དེ་ཡང་སྤུ་ན་གཙང་ཆུ་གི་མཐའམ་བདའ་སྟེ་ཆུ་བྱ་12མཐོང་མི་འདི་མཐོ་ཤོས་ཅིག་ཨིནམ་ད་མང་སྡེ་ཆུ་གི་མཐའམ་བདའ་སྟེ་ལྔ་དེ་ལས་ཝང་ཆུ་གི་མཐའམ་བདའ་སྟེ་གསུམ་མཐོང་ནུག། དེ་བཟུམ་སྦེ་ཆུ་བྱ་གཉིས་འདི་ཕིབས་སུ་རི་དྭགས་སྲུང་སྐྱོབ་ས་གོ་ནང་ལུ་ཡོདཔ་ཨིན་མས། ཏེ་ཆུ་བྱ་ཕོཝ་དཀརཔོ་གི་གྱངས་ཁ་འདི་ན་ཧིང་དང་ཕྱདཔ་ད་གཉིས་ཀྱིས་མར་ཕབ་སོང་སྟེ་ཡོདཔ་ད་དེ་ཡང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལ་བ་ཅིན་ཚོང་དང་འབྲེལ་བའི་སྟབས་མ་བདེཝ་ཐོན་ནི་དེ་གིས་ཨིནམ་སྦེ་བཤད་ཅི། དེ་ཡང་སྤྱི་ལོ་2023ལུ་ཚོང་གསུམ་མཐོང་མི་ནང་ལས་བྱི་ཅུ་ཚུ་ཕོཝ་བྱ་ས་མ་མཐོང་ཟེར་ཨིན་མས། ད་རུང་འགོ་དཔོན་ཅིག་གིས་བཤད་མི་ནང་སྒོང་རྡོག་བུད་ནི་གི་དུས་ཚོད་འདི་གནམ་བྱཱར་དང་ཁ་ཐུག་རྐྱབ་དོ་ཡོདཔ་ལས་རང་བཞིན་གྱི་རྐྱེན་ངན་ཚུ་ལས་བརྟེན་ཏེ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ང་བཅས་ཀྱི་ཆུ་བྱ་ཕོཝ་དཀརཔོ་གི་ཨ་ནི་ཚང་འདི་ཚུ་བཟོ་སྟེ་ཕྱུ་གུ་འདི་ཚུ་ཕར་ག་ཅི་ལོ་ལགས་ཚང་ནང་ལས་བཏོནམ་ད་ལུ་ཀྲིག་ཀྲི་ང་བཅས་ཀྱི་ནཱ་འབྲུག་རྒྱལ་ཁབ་ཀྱི་གནམ་གཤིས་ནང་ཨ་ནི་གི་འབད་དེ་འབད་རུང་ད་གནམ་ཨ་ནི་གནམ་བྱཱར་ཕོག་པའི་ལས་གནམ་མེད་ས་མེད་ཆརཔ་རྐྱབ་པའི་གི་དུས་ཚོད་ཁར་ལུ་ཏེ་ཆརཔ་རྐྱབ་འབདཝ་ད་ཆུ་གནམ་མེད་ས་མེད་འདྲེས། ཏེ་ཆུ་འདྲེསཝ་ད་ལུ་དེ་ལས་ད་ཆུ་བྱ་ཕོཝ་དཀརཔོ་འདི་ཉ་ཟ་ནི་དེ་གིས་ཉ་ལུ་བརྟེན་སྡོད་ནི་འབད་ནི་དེ་གིས་ད་ཕྱུ་གུ་འདི་ཚུ་ཚང་ནང་ལས་བཏོན་ཕར་ཆུ་མཐའ་མར་ལྷོདཔ་ད་ཏེ་ད་ལྟོ་མ་ཐོབ། ཆུ་འདྲེས། སོ་ཨ་ནི་གི་དཀའ་ངལ་སྦོམ་ཤོས་ཅིག་ཨ་ནི་ཡོད་ཟེར་ཞུ་ནི་ལགས། ཆུ་བྱ་ཕོཝ་དཀརཔོ་འདི་འཛམ་གླིང་ནང་ལུ་རབས་ཆད་ནི་གི་ཉེན་ཁ་ཡོད་པའི་བྱ་ཡི་རིགས་ཅིག་འབདཝ་ལས་ད་རེས་འཛམ་གླིང་ནང་ཆུ་བྱ་50དེ་ཅིག་ལས་བརྒལ་མེདཔ་ཨིན་མས། ཏེ་འབྲུག་ལུ་ཆུ་བྱ་ཕོཝ་དཀརཔོ་འདི་འགོ་དང་པ་མི་དབང་འབྲུག་རྒྱལ་བཞི་པ་མཆོག་གིས་སྤྱི་ལོ་1975ལུ་གཟིགས་ཡོདཔ་ཨིན་མས། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལ་བ་ཅིན་གོ་བ་བརྡ་སྤྲོད་དང་ཤེས་ཡོན་མེད་མི་དེ་ལས་སྣང་མེད་བཅུག་བཞག་མི་ལས་བརྟེན་ཏེ་ཆུ་བྱ་འདི་རབས་ཆད་བཅུག་དོ་ཡོདཔ་ཨིན་མས། དེ་གིས་སྦེ་ཚོགས་སྡེ་འདི་གིས་ཆུ་བྱ་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་མི་དང་འབྲེལ་ཏེ་མི་སྡེའི་འཚོ་བའི་གནས་སྟངས་ལུ་ཡང་ཐོ་མ་ཕོག་པའི་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། ད་ལས་འགུལ་ནང་ལུ་ཨ་ནི་ག་ཅི་ལོ་ག་ཅི་ར་བརྩམས་ཏེ་འབད་རུང་ང་བཅས་ཀྱི་གྲོང་གསེབ་ཀྱི་གཡུས་ཚན་ལེ་ཤ་ཡོད་ལགས། ང་བཅས་ཀྱི་ཆུ་བྱ་ཕོཝ་དཀརཔོ་ཨ་ནི་འཁྱམས་སྡོད་ས་གི་ས་གོ་ནང་ལུ་གྲོང་གསེབ་ཀྱི་གཡུས་ཚན་ལེ་ཤ་ཡོད། ད་གྲོང་གསེབ་གཡུས་ཚན་ཟེརཝ་ད་ལུ་ཏེ་མངམ་ར་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་མཐའ་ཟུར་གྱི་གྲོང་གསེབ་གཡུས་ཚན་ཏེ་ང་བཅས་ཆུ་བྱ་ཕོཝ་དཀརཔོ་འཁྱམས་ས་གི་ཏེ་མཐའ་ཟུར་གྱི་ཨ་ནི་གྲོང་གསེབ་གཡུས་ཚན་འདི་ཚུ་ཡོད། དེ་ནང་ལུ་རྒྱབ་སྐྱོར་འབད་དགོཔ་ལེ་ཤ་ཡོད་ལགས། སོ་ཨ་ནི་འབདཝ་ད་ལུ་ཏེ་ང་བཅས་ལས་འགུལ་ག་ཅི་ར་བརྩམས་ཏེ་འབད་རུང་དེ་ནང་ལུ་ང་བཅས་ཀྱི་ཏེ་གྲོང་གསེབ་ཀྱི་གཡུས་ཚན་འདི་ཚུ་ཏེ་གནམ་མེད་ས་མེད་ང་བཅས་གཙོ་ཅན་ཅིག་སྦེ་ར་ང་བཅས་ཀྱི་ད་ལས་འགུལ་གྱི་ཨ་ནི་ཁོང་ག་ཅི་ལོ་ལགས་རྒྱབ་སྐྱོར་འབད་ནི་གི་ཐབས་ཤེས་སྒྲིག་པས་ཟེར་ཞུ་ནི་ལགས། ཏེ་ཚོགས་སྡེ་འདི་གིས་མི་ཚུ་ལུ་ཁྲིམས་འགལ་གྱི་སྒོ་ལས་ཉ་བཟུང་ནི་ལས་བཀག་ནི་གི་དོན་ལུ་ཉ་གསོ་སྐྱོང་ཚུ་འབད་ནི་ནང་ལུ་རྒྱབ་སྐྱོར་འབད་དོ་ཡོདཔ་ད་དེ་ཡང་ཆུ་བྱ་འདི་གཙོ་བོ་ར་གཙང་ཆུ་ཚུ་གི་མཐའམ་བདའ་སྟེ་ཉ་ཚུ་ལུ་བརྟེན་ཏེ་སྡོད་དོ་ཡོདཔ་ཨིན་མས། དེ་བཟུམ་སྦེ་ཆུ་བྱ་ཕོཝ་དཀརཔོ་ཚུ་འཁྱམས་སའི་ས་གོ་ནང་ལུ་སྡོད་མི་མི་སྡེ་ཚུ་ལུ་ཡང་ས་གཞི་དང་ཆུའི་རྐ་འཛིན་སྐྱོང་དེ་ལས་སྐྱེ་ལྡན་རིགས་སྣ་ཉམས་སྲུང་ཚུ་བརྩིས་ཏེ་མཐའ་འཁོར་དང་འབྲེལ་བའི་ཤེས་ཡོན་ཚུ་སྤེལ་དོ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་ཆུ་བྱ་ཚུ་གཙོ་བོ་ར་གཙང་ཆུའི་རིམ་ལུགས་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་ལས་ཆུའི་སྐྱེ་ལྡན་རིམ་ལུགས་འདི་སྒྲིང་སྒྲིང་ཡོད་པའི་བརྡ་མཚོན་ཅིག་ཡང་ཨིན་ཟེར་བཤད་ཅི། ཆུ་བྱ་ཕོཝ་དཀརཔོ་འདི་ང་བཅས་ཀྱིས་ཉམས་སྲུང་འབད་དགོཔ་ཁག་ཆེ་ལགས། ཆུ་བྱ་ཕོཝ་དཀརཔོ་འདི་ད་ཁོང་འཁྱམས་ས་ར་གཙང་ཆུ་གི་མཐའམ་བདའ་སྟེ་ཨིན། ད་ཆུ་བྱ་ཕོཝ་དཀརཔོ་འདི་ཏེ་ང་བཅས་ཀྱིས་ཉམས་སྲུང་འབད་གྱངས་ཁ་ཡང་ཨ་ཙི་ཅིག་མངམ་སྦེ་བཟོ་ཚུགས་པ་ཅིན་དེ་གི་རྟགས་མཚན་འདི་ཅིག་ང་བཅས་རང་བཞིན་གནས་སྟངས་ལེགས་ཤོམ་མེད་མི་རྟགས་མཚན་སྟོན་འོང་ལགས། ད་ག་དེམ་ཅིག་སྦེ་གྱངས་ཁ་ར་གནམ་མེད་ས་མེད་མར་འབབ་འགྱོ་འབདཝ་ད་རང་བཞིན་གནས་སྟངས་ཡང་ཨ་ཙི་ཅིག་ཅོག་འཐདཔ་ཙམ་ཅིག་འགྱོ་འགྱོ་གི་རྟགས་མཚན་སྟོན་འོང་ཟེར་ཞུ་ནི་ཨིན་ལགས། ཏེ་ཆུ་བྱ་ཕོཝ་དཀརཔོ་གི་གྱངས་ཁ་འདི་ཡང་འགོ་དང་པ་ར་སྤྱི་ལོ་2003ལུ་རྐྱབ་ནི་འགོ་བཙུགས་ནུག། དེ་གི་ཤུལ་ལས་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་ས་གནས་ཀྱི་ཉམས་སྲུང་ཚོགས་པའི་འཐུས་མི་ཚུ་ལས་རྒྱབ་སྐྱོར་ཚུ་ལེན་ཏེ་ལོ་ལྟར་བཞིན་དུ་གྱངས་ཁ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གཟའ་ཕུར་བུའི་ཚེ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཐིམ་ཕུག་ཆུ་རྩལ་ཁང་ལྟེ་བ་འདི་སྒོ་འབྱེད་མཛད་གནང་ཡི། ཏེ་དུས་སྟོན་འདི་ཁར་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་ཌ་ལེ་ལ་གིས་ཡང་གྲལ་བཞུགས་གནང་ནུག། ཆུ་རྩལ་ལྟེ་བ་འདི་ཡང་བལ་པོའི་ནང་ལུ་སི་ཀེཊ་དང་བེཌ་མིན་ཊོན་གྱི་རྩེད་ཁང་ཡོད་སའི་གི་ས་གོ་ནང་ལུ་རྐྱབ་སྟེ་ཡོདཔ་ད་དེ་ནང་ལུ་མཐུན་རྐྱེན་ཚུ་ཡང་རྒྱལ་སྤྱི་གི་གནས་ཚད་དང་ལྡནམ་སྦེ་རྐྱབ་སྟེ་ཡོདཔ་ཨིན་མས། ཏེ་ད་ལས་ཕར་རྒྱལ་ཡོངས་ཀྱི་ཆུ་རྩལ་ལུས་རྩལཔ་ཚུ་གིས་རྒྱལ་སྤྱི་གི་འགྲན་བསྡུར་ཚུ་ནང་དོ་འགྲན་འབད་ནི་གི་དོན་ལུ་ལྟེ་བ་འདི་ནང་སྦྱོང་བརྡར་ཚུ་བྱིན་ནི་ཨིན་མས། མ་གཞི་ཆུ་རྩེད་ཁང་རྐྱབ་ནི་གི་ལཱ་ཚུ་ན་ཧིང་མཇུག་བསྡུ་དགོཔ་ཅིག་ཨིན་རུང་ནད་གཞི་ཀོ་བིཌ་19ལས་བརྟེན་ཕྱིས་སོཔ་ཨིན་མས། ཏེ་ལྟེ་བ་དེ་ནང་མི་ཊར་25ལྷགཔ་ཅིག་འབད་མི་ཆུ་རྩེད་རྐྱབ་སའི་ས་གོ་བརྒྱད་ཡོདཔ་མ་ཚད་གོ་ལ་སོར་ས་དང་ཆུ་བཤལ་རྐྱབ་ས་དེ་ལས་ཡིག་ཚང་གི་ས་གོ་དང་ཇ་ཁང་ཚུ་ཡང་ཡོདཔ་ཨིན་མས། དོ་རུང་ལྟེ་བ་དེ་ནང་ལྟདམོ་ལྟ་མི་200ལྷགཔ་ཅིག་ཡང་ཤོང་ཚུགས་ནི་མས། So back when I started swimming, ང་བཅས་ར་རྩེད་རྐྱབ་ནི་འགོ་བཙུགས་པའི་སྐབས་ཆུ་རྩེད་ཁང་ལེགས་ཤོམ་ཅིག་ཡང་མ་སྡོད། དེ་གིས་སྦེ་རྩེད་རྐྱབ་ནི་གི་རིག་རྩལ་ཚུ་གཙང་ཆུ་ནང་འཛུལ་ཏེ་ལྷབ་དགོཔ་ཐོན་ཡི། ཨིན་རུང་འབྲུག་ཨོ་ལིམ་པིག་ཚོགས་པ་དང་འཛམ་གླིང་ཆུ་རྩེད་ཚོགས་པའི་རྒྱབ་སྐྱོར་ལས་བརྟེན་ཆུ་རྩེད་ཁང་ལེགས་ཤོམ་ཅིག་ཐོབ་ཡོདཔ་ལས་སེམས་དགའ་ཡི། ཏེ་མཐུན་རྐྱེན་འདི་ལས་བརྟེན་མ་འོངས་པའི་དོན་ལུ་འབྲུག་པའི་ཨོ་ལིམ་པིག་གི་རྩེད་འགྲན་པ་ཚུ་བཏོན་ཚུགས་པའི་རེ་བ་ཡོད། Future Olympians from this pool. When I first walked in the ཆུ་རྩེད་ཁང་ནང་འགོ་དང་པ་འཛུལ་བའི་སྐབས་གནས་ཚད་དང་ལྡནམ་སྦེ་མཐོང་ཡི། ད་ལས་ཕར་ལྟེ་བ་འདི་ནང་ལས་འབྲུག་པའི་ཆུ་རྩེད་ཀྱི་ལུས་རྩལཔ་ཚུ་ལེ་ཤ་སྦེ་བཏོན་ཚུགས་པའི་རེ་བ་ཡོད། From this pool, from Bhutan. འབྲུག་ཨོ་ལིམ་པིག་ཚོགས་པ་དང་འཁྲིལཝ་ད་ལྟེ་བ་འདི་ཡང་ཤུལ་མའི་བདུན་ཕྲག་ནང་ལས་མི་མང་གི་དོན་ལུ་སྒོ་ཕྱེ་འོང་ཟེར་ཨིནམ་ད་མཐུན་རྐྱེན་འདི་ལག་ལེན་འཐབ་པའི་སྐབས་འཐུས་དུམ་གྲ་རེ་ལེན་འོང་ཟེར་བཤད་ཅི། ད་རུང་ཚོགས་པ་འདི་ནང་ལས་འགོ་དཔོན་ཚུ་གིས་བཤད་མི་ནང་མ་གཞི་ལྟེ་བ་འདི་གིས་འོས་འབབ་ཡོད་པའི་ཆུ་རྩེད་ཀྱི་ལུས་རྩལཔ་ཚུ་ངོས་འཛིན་འབད་དེ་སྦྱོང་བརྡར་ཚུ་བྱིན་ནི་ཨིན་རུང་ད་རེས་འགོ་ཐོག་ལུ་ཆུ་རྩེད་ཀྱི་གཞི་རྟེན་སྦྱོང་བརྡར་ཚུ་བྱིན་ཏེ་རྒྱལ་ཁབ་ནང་ཆུ་རྩེད་ཀྱི་རྩེད་རིགས་འདི་ཡར་དྲག་གཏང་ནི་ནང་གཙོ་རིམ་བཟུང་ཟེར་ཨིན་མས། ཏེ་དངུལ་ཀྲམ་ས་ཡ་66་ལྷགཔ་ཅིག་གནས་པའི་ཐིམ་ཕུག་ཆུ་རྩེད་ཁང་ལྟེ་བ་རྐྱབ་ནི་གི་དོན་ལས་མ་དངུལ་རྒྱབ་སྐྱོར་འདི་ཡང་རྒྱ་གར་གཞུང་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་བརྡ་ཁ་བསྒྱུར་མི་དབང་གསལ་སྤེལ་ཁང་ནང་ལས་སློབ་དཔོན་དངོས་གྲུབ་ཀྱིས་བཀའ་དྲིན་ཆེ།